ལགས། ད་ལྟོ་ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་ལས་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་མི་ཆོས་དབྱིངས་རྒྱ་མཚོ་དང་རྫོང་ཁ་ཞུ་མི་དབང་གསལ་སྤེལ་ཁང་གི་སློབ་དཔོན་བཙན་སྐྱོགས་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི། ད་དང་པ་ར་གནས་ཚུལ་གཙོ་དོན་འདི་ཕུལ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ཆིབས་བསྒྱུར་གནང་བའི་ཤུལ་མ་ལོག་ཐིམ་ཕུ་ལུ་ཕེབས་ཏེ་སྦེ་ཟུར་བཞག་ནང་ལུ་བཞུགས་གནང་ཡི། ཆུ་ཁ་ལུ་ཡོད་པའི་དར་ལ་གློག་མེ་ལས་འགུལ་འདི་དུས་ཅི་སྤྱི་ཟླ་12པའི་ནང་ལས་འགོ་བཙུགས་ཏེ་ཟླ་ངོ་གསུམ་གྱི་རིང་སྒོ་བསྡམས་ཏེ་བཞག་ནི་ཨིན་མས། ཁྲོམ་ཁ་ལུ་ཅ་ཆས་ཀྱི་གོང་ཚད་ཚུ་མཐོ་དྲགས་སྦེ་ར་ཡར་སེང་འགྱོ་མི་གི་ཐད་ཁར་རྒྱལ་ཡོངས་ཚོགས་འདུའི་ནང་ལུ་ཡང་གསུང་གྲོས་བྱུང་སྟེ་སྦེ་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ཆིབས་བསྒྱུར་གནང་བའི་གི་ཤུལ་མ་གཟའ་ཟླཝ་གི་ཚེ་ལོག་སྟེ་ཐིམ་ཕུ་ལུ་ཕེབས་གནང་སྟེ་སྦེ་ཟུར་བཞག་ནང་ལུ་བཞུགས་གནང་ཡི། ཏེ་མི་དབང་མཆོག་གིས་དགེ་ལེགས་ཕུག་དང་བསམ་རྩེ་དེ་ལས་ཕུན་ཚོགས་གླིང་གི་ས་གནས་ཚུ་ནང་ལུ་གཟིགས་ཞིབ་གནང་སྟེ་ཡོདཔ་ཨིན། མི་དབང་མངའ་ཞབས་མཆོག་གཟའ་པ་སངས་ཀྱི་ཚེ་ཐིམ་ཕུ་ལས་ལྷོ་ཕྱོགས་ཁ་ཐུག་ལུ་བྱོན་པའི་བྱོན་ལམ་ཁར་དབང་འདུས་ཕོ་བྲང་བསྟན་ཆོས་གླིང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་47པ་ནང་ལུ་བཅའ་མར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། དེ་ལས་རྩི་རང་ལུ་སེམས་ལྗོངས་དང་པ་ཚ་གླིང་ལུ་ཡོད་པའི་ཆུའི་ལས་འགུལ་ནང་ལུ་ལཱ་འབད་མི་སྡེ་ཚན་ཚུ་ལུ་མཇལ་འཕྲད་གནང་སྟེ་སྦེ་ཡོདཔ་ཨིན། ཏེ་སེམས་ལྗོངས་ལུ་ཡོད་པའི་ཆུའི་ལས་འགུལ་གྱི་ལཱ་འདི་ན་ཧིང་སྤྱི་ཟླ་11པའི་ནང་ལུ་འགོ་བཙུགས་ཏེ་ཡོདཔ་ད་དེ་གིས་ད་རེས་དྭངས་རི་སྒང་གི་མི་སེར་570དེ་ཅིག་ལུ་ཞིང་ཆུ་དང་འཐུང་ཆུ་མ་ལང་ལངམ་སྦེ་ར་ཐོབ་སྟེ་སྦེ་ཕན་ཐོགས་བྱུང་སྟེ་སྦེ་འདུག། ལས་འགུལ་གྱི་ལཱ་མཇུག་བསྡུ་བའི་ཤུལ་གཟའ་སྤེནམ་གི་ཚེ་མི་སེར་ཚུ་ལུ་རྩིས་སྤྲོད་ནུག། དེ་ལས་པ་ཚ་གླིང་གི་ཆུའི་ལས་འགུལ་འདི་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་འགོ་བཙུགས་ཏེ་ཡོདཔ་ད་ལས་འགུལ་འདི་ནང་ལུ་ལཱ་འབད་མི་སྡེ་ཚན་45ཡོདཔ་ཨིན་མས། ཏེ་ལས་འགུལ་འདི་གྲུབ་པའི་ཤུལ་ས་གནས་ཀྱི་མི་སེར་150དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་མི་དབང་མཆོག་གིས་དགེ་ལེགས་ཕུག་ལུ་བཞུགས་པའི་རིང་འཇིགས་མེད་གླིང་དང་དཔལ་རི་ཐང་ལུ་སྦྱོང་བརྡར་འབད་བའི་སྒང་ར་ཡོད་མི་བདེ་སྲུང་སྦྱོང་བརྡར་ཤོག་ཐེངས་47པ་ནང་ལུ་བཅའ་མར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་རུང་མི་དབང་མངའ་ཞབས་མཆོག་གིས་གསར་སྤང་རྫོང་ཁག་གི་ནད་ཡམས་ལས་བྱེད་ཚོགས་ཆུང་དང་དྲུང་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་སྟེ་སྦེ་འདུག། ཏེ་མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་ལུ་ཡང་བསྟན་འབྲུག་དང་བཀྲ་ཤིས་ཆོས་གླིང་ལུ་སྦྱོང་བརྡར་འབད་བའི་སྒང་ར་ཡོད་མི་སྡེ་ཚན་ཚུ་ལུ་མཇལ་འཕྲད་གནང་སྟེ་ཡོདཔ་མ་ཚད་ཁོང་སྡེ་ཚན་ཚུ་ལུ་རྒྱལ་ཁབ་ནང་ལུ་ཁས་བླངས་ཀྱི་ཐོག་ལས་ཕྱག་ཞུ་ནི་གི་གདམ་ཁ་རྐྱབ་མི་འདི་ལུ་དགའ་ཚོར་ཡོདཔ་སྦེ་གསུངས་ནུག། ད་རུང་མི་དབང་མངའ་ཞབས་མཆོག་གིས་ཁོང་སྦྱོང་བརྡར་འབད་བའི་སྒང་ར་ཡོད་མི་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་ཕྱག་ཞུ་བའི་སྒང་ར་ཡོད་མི་སྡེ་ཚན་ཚུ་ལུ་བདེ་སྲུང་སྦྱོང་བརྡར་ལས་རིམ་ནང་ལས་ཐོབ་མི་རིག་རྩལ་ཚུ་གཡོག་བཀོལ་ནི་གི་གོ་སྐབས་ལེན་དགོཔ་སྦེ་བཀའ་སློབ་གནང་ནུག། དེ་བཟུམ་སྦེ་མི་དབང་མཆོག་གིས་བསམ་རྩེ་ལུ་བཞུགས་པའི་རིང་གླིང་སྟེ་ཆུའི་ལས་འགུལ་ནང་ལུ་ལཱ་འབད་མི་སྡེ་ཚན་ཚུ་ལུ་མཇལ་འཕྲད་གནང་སྟེ་ཡོདཔ་ད་ལས་འགུལ་འདི་གིས་སྦེ་གླིང་ཐང་དང་ཁང་བཟང་གླིང་གཡུས་ཚན་གྱི་མི་སེར་ཚུ་ལུ་ཞིང་ཆུ་ཐོབ་ཚུགས་ནི་མས། ཏེ་མི་དབང་མངའ་བདག་རིན་པོ་ཆེ་གིས་ད་རེས་ཕུན་ཚོགས་གླིང་ལུ་ལྷོ་ཕྱོགས་ནད་ཡམས་ལས་བྱེད་ཚོགས་ཆུང་དང་འདུན་བཟང་སྟེ་སྦེ་ཕྱག་ཞུ་བའི་སྒང་ར་ཡོད་མི་ཚུ་ལུ་ཡང་མཇལ་འཕྲད་གནང་སྟེ་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྡོ་རྗེ་རྒྱལ་མཚན་གྱིས་སྙན་ཞུ་ཕུལཝ་ཨིན། གཟའ་ལྷགཔ་གི་ཚེ་ཆེ་མཐོ་ཁྲིམས་ཀྱི་འདུན་ས་ལས་གྱེན་ལོག་དམག་རྒོལ་མཇུག་སྐྱེལ་གྱི་གནད་འགུལ་འཐབ་ཡོད་པའི་གི་རྩོད་གཞི་ནང་རྫོང་ཁག་ཁྲིམས་ཀྱི་འདུན་ས་ལས་གནང་བའི་ཁྲིམས་གཅོད་འདི་ལུ་ར་ཕྱག་གནང་མཛད་གནང་ནུག། ཏེ་དུས་ཅི་སྤྱི་ཟླ་བདུན་པའི་ནང་ཐིམ་ཕུ་རྫོང་ཁག་ཁྲིམས་ཀྱི་འདུན་ས་ལས་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་ཀུན་ལེགས་ཚེ་རིང་དང་པདྨ་དགའ་ཚལ་གྱི་དྲང་དཔོན་ཡེ་ཤེས་རྡོ་རྗེ། དེ་ལས་སྐུ་སྲུང་དམག་སྡེའི་འགོ་འཛིན་རེབ་མདོ་འཛིན་འཕྲིན་ལས་སྟོབས་རྒྱས་དང་མཁའ་འགྲོ་དབང་མོ་ཚུ་ལུ་སྟབས་གཅིག་གི་བཙོན་ཁྲིམས་ལོ་5ལས་ལོ་ངོ་ཕྱེད་དང་13ཚུན་གྱི་ཁྲིམས་གཅོད་གནང་སྟེ་ཡོདཔ་ཨིན། ཁོང་ཆ་ཁྱབ་ལུ་གྱེན་ལོག་དམག་རྒོལ་དང་མཇུག་སྐྱེལ་གྱི་གནད་འགུལ་དེ་ལས་གཞན་མི་ཉེས་ལས་ཚུ་འཐབ་ཡོད་པའི་གི་ཉེས་འཛུགས་ཕོག་སྟེ་ཡོདཔ་ཨིན། ཉེས་ཅན་མཁའ་འགྲོ་དབང་མོ་ལུ་བཙོན་ཁྲིམས་སྟབས་གཅིག་སྦེ་ལོ་9བཀལ་ཡོདཔ་ད་མོ་ལུ་གྱེན་ལོག་དམག་རྒོལ་དང་མཇུག་སྐྱེལ་གྱི་གནད་འགུལ་འཐབ་ཡོད་པའི་ཉེས་སྐྱོན་དང་རྒྱུ་དངོས་ཚུ་ཚུལ་མིན་སྤྱོད་པའི་གནད་འགུལ་དེ་ལས་གཡོ་སྒྱུ་མ་བྱིན་པ་ལེན་པའི་གནད་འགུལ་དང་ཁྲིམས་འགལ་ཐོག་གོ་མཚོན་འཆང་བའི་གནད་འགུལ་དེ་བཟུམ་སྦེ་སྒྲིག་ཆས་ཀྱི་མི་ངོ་རྫུན་མ་བཟོ་བའི་གནད་འགུལ་འཐབ་སྟེ་ཡོད་པའི་ཉེས་པ་ཕོག་སྟེ་ཡོདཔ་ཨིན། ད་རུང་མོ་གིས་ཡིག་ཚང་གི་བྱ་སྤྱོད་ངན་པ་དང་བརྡབ་གསིག་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ཕྱེད་དང་གཉིས་བཀལ་ཡོད་རུང་བཙོན་ཁྲིམས་དེ་གི་ཚབ་ལུ་ཁྲིམས་མཐུན་བཏབ་ཆོགཔ་ཨིན་མས། ཉེས་འཛུགས་ཅན་མཁའ་འགྲོ་དབང་མོ་འདི་ན་ཧིང་སྤྱི་ཟླ་བདུན་པའི་ནང་བཟུང་ནུག། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ཆེ་མཐོ་ཁྲིམས་ཀྱི་འདུན་ས་ལས་མཁའ་འགྲོ་དབང་མོ་ལུ་གྱེན་ལོག་གི་གནད་འགུལ་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་21བཀལ་ཡོདཔ་ཨིན། མངོན་མཐོ་ཁྲིམས་འདུན་གྱི་དྲང་དཔོན་ཀུན་ལེགས་ཚེ་རིང་ལུ་གྱེན་ལོག་དམག་རྒོལ་མཇུག་སྐྱེལ་གྱི་གནད་འགུལ་འཐབ་ཡོད་པའི་ཉེས་པ་ལུ་ལོ་5གི་བཙོན་ཁྲིམས་བཀལ་ནུག། ཁོ་དུས་ཅི་སྤྱི་ཟླ་གཉིས་པའི་ནང་བཟུང་ཡོདཔ་ཨིན། དེ་ལས་པདྨ་དགའ་ཚལ་གྱི་དྲང་དཔོན་ཡེ་ཤེས་རྡོ་རྗེ་ལུ་གྱེན་ལོག་དམག་རྒོལ་གྱི་མཇུག་སྐྱེལ་གྱི་གནད་འགུལ་དང་གཡོ་སྒྱུ་མ་བྱིན་པ་ལེན་པའི་གནད་འགུལ་ནང་རྒྱབ་སྐྱོར་འབད་ཡོད་པའི་ཉེས་པ་ལུ་བཙོན་ཁྲིམས་སྟབས་གཅིག་སྦེ་ལོ་5བཀལ་ནུག། ཁོ་ཡང་དུས་ཅི་སྤྱི་ཟླ་གཉིས་པའི་ནང་ལུ་བཟུང་ཡོདཔ་ཨིན། ཉེས་འཛུགས་ཕོག་མི་ཚུ་གི་གྲས་ལས་མཐོ་གཏུགས་མ་ཞུ་མི་འདི་སྐུ་སྲུང་དམག་སྡེའི་འགོ་འཛིན་བགྲེསཔ་རྐྱངམ་ཅིག་ཨིན་མས། ཏེ་རྫོང་ཁ་ཁྲིམས་ཀྱི་འདུན་ས་ལས་ཁོ་ལུ་བཙོན་ཁྲིམས་བཏབ་ཅི་སྦེ་ལོ་10བསྐྱལ་ཡོདཔ་ཨིན། དེ་ཡང་ཁོ་གིས་གྱེན་ལོག་དམག་རྒོལ་བརྒྱུད་སྐུལ་གྱི་གནོད་འགེལ་འཐབ་ཡོད་པའི་ཉེས་སྐྱོན་དང་རྒྱུ་དངོས་ཚུལ་མིན་སྤྱོད་པའི་གནོད་འགེལ་དེ་ལས་ཁྲིམས་འགལ་ཐོག་གོ་མཚོན་འཆང་བ་དང་སྒྲིག་ཆས་ཀྱི་མི་ངོ་རྫུན་མ་བཟོ་བའི་གནོད་འགེལ་འཐབ་མི་ནང་གདོང་བརྡ་དང་བརྒྱུད་སྐུལ་འབད་ཡོད་པའི་ཉེས་པ་ལུ་བརྟེན་ཏེ་ཨིན་མས། དོ་རུང་ཁོ་ལུ་ཡིག་ཚང་གི་བྱ་སྤྱོད་ངན་པ་དང་བརྡབ་གསིག་འབད་ཡོད་པའི་ཉེས་པ་ཚུ་བཙོན་ཁྲིམས་ལོ་ཕྱེད་དང་གསུམ་བཀལ་ཡོད་རུང་བཙོན་ཁྲིམས་དེ་གི་ཚབ་ཁྲིམས་མཐུན་བཏབ་ཆོགཔ་སྦེ་ཨིན་མས། འགོ་འཛིན་བགྲེསཔ་འདི་ན་ཧིང་སྤྱི་ཟླ་11པའི་ནང་བཟུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། སྤྱི་འོག་ནང་ལས་འདེམས་ངོ་སྦེ་བཙག་འཐུ་གྲུབ་མི་མི་ངོམ་བདུན་གྱིས་ཁོང་གི་རྩིས་ཞིབ་ཀྱི་ཉོགས་མེད་ཆ་མེད་བཏང་མི་གི་ཐད་ཁར་ཆེ་མཐོ་ཁྲིམས་ཀྱི་འདུན་ས་ལུ་བཤེར་ཡིག་ཕུལ་ཏེ་འབད་འདུག། ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་ཁོང་གི་བཤེར་ཡིག་དེ་གཟའ་ལྷགཔ་གི་ཚེ་ཕྱིར་འབུད་བཏང་ནུག། དེ་ཡང་ཁོང་ཆ་ཁྱབ་ཀྱིས་ཁོང་ལུ་ཉེས་འཛུགས་ཕོག་སྟེ་སྦེ་མེདཔ་ལས་བཙག་འཐུ་ནང་ལུ་བཅའ་མར་གཏོགས་ཆོག་པའི་གི་གནང་བ་གནང་དགོ་པའི་ཞུ་བ་ཕུལ་ཡོདཔ་ཨིན་མས། ཁོང་མི་ངོམ་བདུན་གྱིས་ཁོང་གི་རྩིས་ཞིབ་ཉོགས་མེད་ཆ་མེད་སོང་མི་དེ་ལོག་ཐོབ་ཚུགས་པའི་རེ་བ་བསྐྱེད་དེ་ཆེ་མཐོ་ཁྲིམས་ཀྱི་འདུན་སར་བཅར་ནུག། དེ་ཡང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཁོང་མི་ངོམ་ཆ་ཁྱབ་ལྷན་ཚོགས་དེ་དང་གཅིག་ཁར་ངན་ལྷད་དང་འབྲེལ་བའི་གནད་དོན་ཐོ་བཀོད་འབད་དེ་ཡོད་པའི་སྙན་ཞུ་འབུལ་བའི་ཤུལ་ལུ་ཁོང་གི་རྩིས་ཞིབ་ཉོགས་མེད་ལག་ཁྱེར་ཚུ་ཆ་མེད་བཏང་ནུག། བཙག་འཐུ་དེ་འཕྲོ་མཐུད་དེ་ར་རྐྱབ་ནི་ཡོདཔ་ཅིག་ཏེ་དེ་ལས་ངན་ལྷད་དང་འབྲེལ་བ་གི་ལཱ་འདི་ང་བཅས་ལུ་ཐད་ཀར་དུ་ཉེས་ཏིག་ཐད་རི་བ་རི་ཏེ་ང་བཅས་ལུ་ཕོག་ཆེ་ཨིནམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ལུ་ང་བཅས་ར་གི་འཛོལ་སོང་སྟེ་སྦེ་ང་བཅས་ལུ་ངན་ལྷད་ཕོག་ཆེ་ཨིནམ་འདྲཝ་ཅིག་འབད་བ་ཅིན་བཙག་འཐུ་འབད་བའི་གི་སྐབས་ཀྱི་ཟད་འགྲོ་མ་དངུལ་འདི་ཚུ་ག་དེམ་ཅིག་འགྱོ་ཡི་ག་ཏེ་འདི་ཚུ་ང་བཅས་ར་གིས་ཏེ་བ་གིན་འདི་ཚུ་མ་བཏུབ་བཏུབ་སྦེ་རྐྱབ་ཞིནམ་ལས་ང་བཅས་རའི་ཁ་ཐུག་ལས་ཕུལ་ནི་ཨིན་ཟེར་ཏེ་ང་བཅས་ཀྱིས་ཡར་ལུ་ཏེ་དེ་གི་ཞུ་བ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ང་བཅས་བཙག་འཐུ་མ་འབད་བའི་གི་ཏེ་སྔོན་མ་ལས་ར་ཏེ་ཁྱེད་ལུ་ངན་ལྷད་དང་འབྲེལ་བའི་གི་ལཱ་ཨ་ནི་སྦེ་འདུག། སྟབས་མ་བདེཝ་ཨ་ནི་སྦེ་ཨིན་པས། ཨ་ནི་ལས་བརྟེན་ཏེ་སྦེ་ཏེ་ཁྱེད་མི་ཐོབ་པས་ཟེར་ཏེ་བཀའ་གནང་ད་པ་ཅིན་ང་བཅས་སེམས་ཕམ་དགོཔ་མིན་འདུག་ཟེར་ཞུ་ནི་ལགས། ཏེ་ག་ར་འབད་དགོཔ་སྦེ་མཇུག་བསྡུ་དགོཔ་བསྡུ་ཚརཝ་ད་ལུ་ཏེ་ད་འགོ་ཡང་ཁོང་ར་གིས་བཙུགས། ཏེ་ཆ་འཇོག་ཡང་ཁོང་ར་གིས་གནང་། ང་བཅས་ལུ་ཏེ་འབད་ཆོག་པའི་གི་ལམ་ལུགས་འདི་ཚུ་ཡང་ཁོང་རའི་ཁ་ཐུག་ལས་གནང་། ང་བཅས་ཁ་ཐུག་ལས་ཕྱག་ཞུ་སྦེ་ཏེ་ནཱ་ཏེ་ར་འབད་ཚར་བའི་གི་རྗེས་སུ་ལྷོདཔ་ད་ལུ་ཏེ་ཆ་མེད་ཁོང་གིས་བཏང་འབདཝ་ད་ཏེ་ང་བཅས་ཧ་ལས་སི་ཡར་སོ་ཡི་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ད་ངན་ལྷད་འདི་ང་བཅས་ཀྱིས་མ་འབདཝ་སྦེ་ལོག་ཤུལ་ལས་ཏེ་ང་བཅས་གུ་ངན་ལྷད་མིན་འདུག་ཟེར་ཐོན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་ནི་ཨིན་ན་ཟེར་ལགས། ཏེ་ངན་ལྷད་ཀྱིས་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་ཉོགས་མེད་འདི་ཕར་བཙུགས་པའི་ཤུལ་ལུ་ད་ག་ནི་ཡར་མཐོ་རུང་ཟླ་ངོ་དྲུག་ཡང་ཡར་མཐོ་རུང་དྲུག་ལྔ་གསུམ་བཞི་ཅིག་ནང་འཁོད་ནང་ཏེ་དབྱེ་ཞིབ་འབད་དགོཔ་འདི་ཁག་ཆེ་ཟེར་ལགས། ཡང་ཅིན་ང་བཅས་ཀྱི་ཏེ་ད་རྩིས་ཞིབ་དབང་འཛིན་གྱི་ལག་ཁྱེར་འདི་ཏེ་ད་རྩིས་ཞིབ་དབང་འཛིན་གྱི་ཏེ་ལྷན་ཚོགས་ནང་ལས་མེན་པར་འབད་ཞིན་ན་གཞན་ཅིག་ཁ་ལས་ཏེ་འབག་འོང་བཟུམ་སྦེ་གི་ཏེ་མནོ་བསམ་ཡང་བཏངམ་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་འདི་ཚུ་ག་ར་རྩིས་ཞིབ་དབང་འཛིན་ལས་བརྒྱུད་དེ་གིས་ར་འབག་འོང་ཨིན། མཇུག་མཐའ་མཇུག་ལྷོདཔ་ད་ལུ་ཁོང་གི་ཁ་ཐུག་ལས་འདི་ཁ་ལུ་ཆ་མེད་ཟེརཝ་ད་ལུ་ཏེ་སྣང་མེད་ཁོང་ར་སྦེ་ཆ་མེད་བཏང་སྦེ་འབདཝ་ད་ལུ་འདི་ཁ་ལུ་ང་བཅས་ཀྱིས་ཏེ་ཧ་ཅང་ལེགས་ཤོམ་ཅིག་གོ་མ་སོང་། ད་རེས་ཀྱི་ང་བཅས་ཀྱིས་ཨ་ནི་ནང་སྐད་མ་རྐྱབ་བཟུམ་ཅིག་འབད་བ་ཅིན་མ་འོངས་པ་ལུ་ལགས་ས་གནས་གཞུང་འབད་རུང་འདྲ་གཞུང་འབད་རུང་འདྲ་ཚོགས་སྡེ་གི་འཐུས་མི་འབད་རུང་འདྲ་ག་ར་ཐོན་ཏེ་ར་འབད་དེ་འབད་ས་སྟབས་མ་བདེཝ་ཚུ་ཨ་ནི་བཟུམ་སྦེ་ཏེ་ད་ལེ་ཤ་ར་ཐོན་འོང་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཚུ་ཞིབ་འཚོལ་འབད་དེ་གིས་སྦེ་ནཱ་ཏེ་སྦེ་དབྱེ་བ་དཔྱད་དེ་དཀརཔོ་དཀརཔོ་དང་གནགཔོ་གནགཔོ་ཕྱེ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དབྱིན་ཟླ་12པའི་གི་ཏ་རིག་22ཚུན་ཚོད་ལུ་བཙག་འཐུ་གི་རིམ་པ་འདི་དེ་ནང་ཨིན་པས་ཞུ་ནི། 21ཚུན་ཚོད་ར་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་དང་ང་བཅས་ར་གི་ཏེ་རྩིས་ཞིབ་དབང་འཛིན་ཁ་ཐུག་ལས་ར་ཏེ་ད་ངོས་ལེན་འདི་ཚུ་མཛད་དེ་ར་ཞུ་ཡིག་ཕུལ་མི་གིས་ཕུལ་ར་དང་མཛད་མི་གིས་མཛད་དེ་ར་ད་ནི་ཨིན་ན་ཟེར་ཅིག་ཨ་ནི་ང་རའི་ཁ་ཐུག་ལས་དོགས་པ་ཅིག་ཨ་ནི་ཨིན་ཟེར་ཞུ་ནི་ལགས། སྤྱི་ཚོགས་ཀྱི་འཐུས་མི་ཅིག་ཏེ་ད་བཙག་འཐུ་གི་འདེམས་ངོ་སྦེ་མ་ཐོན་པའི་ཧེ་མ་ལས་ངན་ལྷད་བཀག་སྡོམ་ལྷན་ཚོགས་དང་རྩིས་དཔོན་ཡོངས་ཁྱབ་ཡིག་ཚང་གིས་ཏེ་ཉེས་འཛུགས་བཙུགས་ཏེ་གིས་སྦེ་རྫོང་ཁག་ཁྲིམས་ཀྱི་འདུན་སར་ཉེས་འཛུགས་ཕུལ་ཏེ་ལགས། ཕུལ་ད་ར་འབད་རུང་ཏེ་རོགས་རྩ་ཚན་བདུན་པའི་དོན་ཚན་16ནང་ལུ་ཏེ་ད་དབྱེ་བ་རིམ་པ་དཔྱད་དེ་གིས་སྦེ་ཉེས་པ་མ་ཐོན་ཚུན་ཚོད་ཉེས་པ་སྦེ་རྩིས་མི་ཆོག་ཟེར་བཀོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཁོ་བཀག་ཆ་འབད་མ་ཚུགས་པར་བཙག་འཐུ་གྲུབ་སྟེ་དེ་ལས་རོགས་ལྷན་རྒྱས་ཀྱི་གོ་གནས་བཞེས་སྦེ་སྡོད་མི་རྩིས་དང་འཐབ་མི། དེ་ལུ་ཆེ་མཐོ་ཁྲིམས་ཀྱི་འདུན་ས་གིས་བཀོད་མི་ནང་བཙག་འཐུའི་བཅའ་ཁྲིམས་དང་འཁྲིལ་བ་ཅིན་བཙག་འཐུ་ལྷན་ཚོགས་ཀྱིས་བཙག་འཐུ་དང་འབྲེལ་བའི་ཁྲིམས་མཐུན་གྱི་ངོས་ལེན་ག་ཅི་བཟུམ་ར་འབད་རུང་ཁྲིམས་ཀྱི་འདུན་ས་ལུ་དབང་ཆ་མེདཔ་ལས་ངོས་ལེན་མཛད་མ་ཚུགས་ཟེར་བཀོད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འཕྲལ་ར་འགོ་འདྲེན་འཐབ་ནི་ཨིན་མི་ས་གནས་གཞུང་གི་བཙག་འཐུ་ནང་དོ་འགྲན་འབད་མི་འདེམས་ངོ་12ཀྱི་རྩིས་ཞིབ་ཉོགས་མེད་ལག་ཁྱེར་ཚུ་ཆ་མེད་བཏང་ནུག། དེ་ཡང་རྒཔོ་གི་འདེམས་ངོ་དགུ་དང་དམངས་མི་གི་འདེམས་ངོ་གཉིས་དེ་ལས་ཚོགས་པ་གི་འདེམས་ངོ་གཅིག་ཨིན་མས། ཁོང་མང་ཤོས་ཅིག་ར་དབང་འདུས་ཕོ་བྲང་ལས་ཨིན་མས། ཏེ་རྩིས་ཞིབ་དབང་འཛིན་གྱིས་བཀོད་མི་ནང་འདེམས་ངོ་ཆ་ཁྱབ་ཀྱི་ཉོགས་བཤད་ངན་ལྷད་བཀག་སྡོམ་ལྷན་ཚོགས་ནང་ཡོདཔ་མ་ཚད་གནད་དོན་འདི་ཚུ་ཞིབ་དཔྱད་ཀྱི་དོན་ལུ་ཁྱད་ཚད་གྲུབ་སྟེ་འདུག་ཟེར་ཨིན་མས། ས་གནས་གཞུང་གི་བཙག་འཐུ་གི་དོན་ལུ་འདེམས་ངོ་7000ལྷགཔ་ཅིག་གིས་རྩིས་ཞིབ་ཉོགས་མེད་ལག་ཁྱེར་ཚུ་གི་དོན་ལུ་ཞུ་ཡིག་ཚུ་བཙུགས་ཏེ་ཡོདཔ་ཨིན་མས། རྒྱལ་ཁབ་ནང་གི་ཤེས་རིག་གི་གྲོས་སྟོན་ ལས་སྡེ་ཚུ་གིས་སྤྱི་ལོ་2014 ལས་2019གི་བར་ན་དངུལ་ཀྲམ་ས་ཡ་45དེ་ཅིག་གི་རྩིས་ཁྲལ་ལས་ཟུར་ཐབས་འབད་དེ་ཡོདཔ་ཨིན་མས། དེ་ཡང་ཤེས་རིག་གི་འདོད་དོན་ལས་སྡེ་ཚུ་གིས་ཁྲལ་གྱི་ལམ་ལུགས་ལུ་གནས་དོ་ཡོད་ག་མེད་ག་གི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ལུ་བལྟ་ཚུགས་ནུག། ཏེ་འོང་འབབ་དང་ཅ་དམ་ལས་ཁུངས་འོག་གི་འོང་འབབ་སྡེ་ཚན་དང་འཁྲིལཝ་ད་ཞིབ་འཇུག་དེ་ཡང་འོང་འབབ་ཀྱི་སྐོར་ལས་སྙན་ཞུ་འཛོལ་ཏེ་འབད་མི་གི་དཀའ་ངལ་སེལ་ནི་དང་ལས་ཚན་དེ་ལེགས་བཅོས་འབད་ནི་དེ་ལས་ཁྲལ་ནང་ལུ་རྒུད་ཕོག་སྟེ་ཡོད་མི་ཚུ་ལོག་སྟེ་ཐོབ་ཚུགས་ནི་གི་དོན་ལས་འགོ་འདྲེན་འཐབ་སྟེ་ཡོདཔ་ཨིན་མས། ལས་ཚན་འདི་གིས་ན་ཧིང་ཐིམ་ཕུག་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་གི་འཕྲོད་བསྟེན་ལས་སྡེ་ཚུ་ལུ་ཁོང་རའི་འོང་འབབ་འདི་ལོག་སྟེ་གསལ་སྟོན་འབད་དགོ་པའི་སླབ་ཡོདཔ་ཨིན་མས། དེ་ཁར་ལས་ཚན་འདི་གིས་ལས་སྡེ་འདི་ཚུ་ལུ་ཁོང་རའི་འོང་འབབ་ཀྱི་སྐོར་ལས་སྙན་ཞུ་འཛོལ་ཏེ་སྦེ་ཡོད་མི་ཚུ་ལོག་སྟེ་གསལ་སྟོན་འབད་ད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ཁྲིམས་ལུགས་དང་བསྟུན་ག་དེ་དྲག་དྲག་མར་ཕབ་འབད་བྱིན་འོང་ཟེར་སླབ་ནུག། དེ་ལས་འཕྲོད་བསྟེན་ལས་སྡེ་མང་ཤོས་ཅིག་གིས་ཁོང་རའི་འོང་འབབ་ཚུ་ལོག་སྟེ་གསལ་སྟོན་འབད་ནུག། ཏེ་ཤེས་རིག་གི་འཕྲོད་བསྟེན་ལས་སྡེ་39དེ་ཅིག་ཡོདཔ་ཨིན་མས། ད་རེས་ཁྲལ་གྱི་ལམ་ལུགས་ལུ་གནས་དོ་ཡོད་ག་མེད་ག་གི་སྙན་ཞུ་འདི་གུ་གཞི་བཞག་སྟེ་ལུང་ཕྱོགས་ཅ་དམ་ཡིག་ཚང་ཚུ་གིས་ཧེ་མ་ཁྲལ་ཟ་ལུ་ཤོར་མི་ཚུ་གི་ཐོག་ལུ་དབྱེ་ཞིབ་ལོག་སྟེ་འབད་དོ་ཡོདཔ་ཨིན་མས། གནད་དོན་འདི་ཡང་ན་ཧིང་ངན་ལྷད་བཀག་སྡོམ་ལྷན་ཚོགས་ནང་ཤེས་རིག་གི་འཕྲོད་བསྟེན་ལས་སྡེ་ཅིག་གིས་ཁྲལ་ལས་ཟུར་ཐབས་འབད་བའི་སྐོར་ལས་ཉོགས་བཤད་བཀོད་པའི་ཤུལ་ལས་ཧ་གོ་ཡོདཔ་ཨིན་མས། དེ་གི་ཤུལ་ལས་གནད་དོན་འདི་འོང་འབབ་ལས་ཚན་ལུ་བཏང་ཡོདཔ་ད་ད་རེས་ཞིབ་དཔྱད་ཚུ་ཧ་ལམ་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཆུ་ཁ་ལུ་ཡོད་པའི་དར་ལ་གློག་མེ་ལས་འགུལ་འདི་དུས་ཅི་སྤྱི་ཟླ་12པའི་ནང་ལས་འགོ་བཙུགས་ཏེ་ཟླ་ངོ་གསུམ་གྱི་རིང་སྒོ་བསྡམས་ཏེ་བཞག་ནི་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་འདི་ཡང་རྒྱལ་སྤྱིའི་མཁས་མཆོག་ཚུ་གིས་རྒྱབ་སྣོན་བསྐྱོན་མི་དང་བསྟུན་ཧེཌ་རེསི་ཊ་ནལ་ཟེར་མི་ཆུ་དོང་ནང་ཞིབ་དཔྱད་ཁ་གསལ་སྦེ་འགོ་འདྲེན་འཐབ་ནི་དང་བཅོ་ཁ་རྐྱབ་དགོཔ་ཡོད་མི་ཚུ་བཅོ་ནི་གི་དོན་ལས་ཨིནམ་སྦེ་བཤད་ཅི། ཧེ་མ་སྤྱི་ཟླ་གསུམ་པའི་ནང་ཞིབ་དཔྱད་ཚར་གཅིག་འགོ་འདྲེན་འཐབ་པའི་སྐབས་ལུ་ཆུ་དོང་དེ་ནང་ལུ་སེ་གུ་དང་དོང་ཚུ་ཐོན་ཡོདཔ་མ་ཚད་ཆུ་དོང་གི་ཤར་མ་ལུ་ས་རུད་རྡོ་རུད་ཚུ་ཡང་ཡོདཔ་སྦེ་མཐོང་ནུག། མེ་ག་ཝཊ་1021འབད་མི་དར་ལ་གློག་མེ་ལས་འགུལ་འདི་རྒྱལ་ཁབ་ནང་གློག་མེ་འཕྲུལ་ཁང་སྦོམ་ཤོས་ཅིག་དང་ནང་འཁོད་འོང་འབབ་བཟོ་མི་སྦོམ་ཤོས་ཅིག་མས། ཏེ་འཕྲུལ་ཁང་འདི་ཟླཝ་གསུམ་གྱི་རིང་སྒོ་བསྡམས་བཞག་མི་ལུ་བརྟེན་རྒྱལ་ཁབ་ལུ་དངུལ་ཀྲམ་ས་ཡ་840དེ་ཅིག་རྒུད་ཕོག་ནི་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན་གྱིས་གསུངས་མི་ནང་འབྲུག་ལུ་ནང་འཁོད་ཚོང་ལམ་ནང་གློག་མེ་བཀྲམ་སྤེལ་མི་ལང་ནི་ཨིནམ་ད་ཟླཝ་གསུམ་གྱི་རིང་གློག་མེ་བཀྲམ་སྤེལ་མ་ལང་པའི་དཀའ་ངལ་སེལ་ཐབས་ལུ་རྒྱ་གར་ལས་གློག་མེ་ནང་འདྲེན་འཐབ་ནི་བདེ་ཐབས་སྒྲིག་འོང་ཟེར་ཨིན་མས། ཆུ་ཆུང་ཀུ་སྦེ་སྡོད་པའི་དུས་ཚོད་ཁར་དར་ལ་གློག་མེ་འཕྲུལ་ཁང་གིས་གློག་ཤུགས་མེ་ག་ཝཊ་190དེ་ཅིག་བཏོན་དོ་ཡོདཔ་ད་འདི་ཚུ་ག་ར་ནང་འཁོད་ལུ་སྤྱོད་ནི་གི་དོན་ལས་ལག་ལེན་འཐབ་ཨིན་མས། ཨིན་རུང་སྤྱི་ལོ་2018ཀྱི་སྤྱི་ཟླ་དགུ་པའི་ནང་ལས་དར་ལ་གློག་མེ་འཕྲུལ་ཁང་གི་ཊར་བཱའིན་འཕྲུལ་ཆས་ནང་རྩི་སའི་པ་ཆུ་དང་གཞན་མི་ས་རུད་རྡོ་རུད་ཚུ་ལོག་ཅི་ར་ཐོན་ནི་འགོ་བཙུགས་ཡོདཔ་ཨིན་མས། ཏེ་ས་འོག་ལམ་གུ་སེ་གུ་དང་དོང་ཐོན་མི་ཚུ་སྦོམ་འགྱོ་མི་བཅུག་ནི་གི་དོན་ལས་མཁས་མཆོག་ཚུ་གིས་མི་ངོ་མ་སྦེ་ནང་ན་འཛུལ་ཏེ་ཞིབ་དཔྱད་ཅིག་ག་དེ་མགྱོགས་མགྱོགས་འགོ་འདྲེན་འཐབ་དགོ་པའི་རྒྱབ་སྣོན་འབད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་བཀོད་མི་ནང་ཆུ་དུང་ནང་ལས་ཆུ་བཏོན་ནི་གི་དོན་ལས་དམའ་ཤོས་ཉིནམ་45དང་ཆུ་ལོག་སྟེ་བཀང་ནི་གི་དོན་ལུ་ཉིནམ་15འགོར་ནི་ཨིནམ་ལས་ནང་ན་ལུ་ཞིབ་དཔྱད་འབད་ནི་དང་བཅོ་ཁ་རྐྱབ་ནི་གི་ལཱ་ཚུ་གི་དོན་ལུ་ཟླཝ་གཅིག་དེ་ཅིག་ལས་བརྒལ་མི་ཐོབ་པས་ཟེར་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པའི་ནང་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཆུ་འོག་གི་པར་ཆས་དང་སྦྲགས་ཏེ་རི་མོཊ་ཀྱི་ཐོག་ལས་ལཱ་འབད་བཏུབ་པའི་སྣུམ་འཁོར་ཅིག་དང་སོ་ནར་གྱི་འཕྲུལ་ཆས་ལག་ལེན་འཐབ་སྟེ་ཆུ་དུང་འདི་ནང་ཞིབ་དཔྱད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ཤེས་རིག་ལྷན་ཁག་གི་གནས་སྡུད་དང་འཁྲིལཝ་ད་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་མི་ཨ་ལུ་བརྒྱ་ཆ་ལས་50ཙམ་ཅིག་སློབ་གྲྭ་ནང་ལུ་འགྱོ་དོ་ཡོདཔ་ཨིན་མས། དེ་ད་རེས་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་མི་ཨ་ལུ་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཡོད་ས་ལས་750ཙམ་ཅིག་སློབ་གྲྭ་ནང་འགྱོ་དོ་ཡོདཔ་སྦེ་གསལ་སྟོན་བྱུང་ནུག། གནད་དོན་དེ་གཟའ་ཕུརཔ་ལུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་དབང་པོ་སྐྱོན་ཅན་གྱི་ཞལ་འཛོམས་འགོ་འདྲེན་འཐབ་ས་ལུ་གྲོས་བསྡུར་བྱུང་ཡོདཔ་ཨིན་པས། ཞལ་འཛོམས་ཀྱི་སྐབས་ལུ་ཤེས་རིག་ལྷན་ཁག་གིས་བཀོད་མི་ནང་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་སློབ་གྲྭ་ནང་མ་འགྱོ་བར་ཡོད་མི་དེ་ཡང་ཕམ་དང་གཅེས་སྐྱོང་བྱིན་མི་ཚུ་གི་ནང་འཁོད་གོ་བརྡ་ལེགས་ཤོམ་སྦེ་མ་ཐོབ་ནི་དེ་གིས་ཨིནམ་སྦེ་བཤད་ཅི། དེ་མ་ཚད་ཁོང་ཆ་ཁྱབ་ཀྱི་དོན་ལུ་ཤེས་ཡོན་སྦྱང་ནི་གི་མཐུན་རྐྱེན་ལངམ་སྦེ་མེད་ནི་དེ་གིས་ཡང་ཨིནམ་སྦེ་བཤད་དེ་ཡོདཔ་ཨིན། Our children with disabilities are mostly in the rural areas. སློབ་གྲྭ་ནང་འགྱོ་མ་ཚུགས་པར་ལུས་མི་དབང་པོ་ལུ་ཐོ་ཕོག་མི་ཨ་ལུ་མང་ཤོས་ཅིག་ར་གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་ཡོད། དེ་ཡང་དམིགས་བསལ་ཤེས་ཡོན་སློབ་གྲྭ་དང་འབྲེལ་གཙུག་གི་སློབ་གྲྭ་ཚུ་ཐག་རིང་ནི་དེ་གིས་ཕམ་ཚུ་གིས་ཨ་ལུ་ཚུ་སློབ་གྲྭ་ནང་ལས་ལེན་པའི་སྐབས་ལུ་ལཱ་ཁག་ཡོད་ནི་དེ་གིས་མས། ཨིན་རུང་གནས་སྟངས་འདི་མགྱོགས་པ་ར་འགྱུར་བ་འགྱོ་ནི་ཨིནམ་ད་འདི་ཡང་ལྷན་ཁག་གིས་སྤྱི་ལོ་2023གྱི་ནང་འཁོད་འབྲེལ་གཏུགས་ཤེས་ཡོན་དང་དམིགས་བསལ་ཤེས་ཡོན་གྱི་སློབ་གྲྭ་28བཙུགས་ནི་གི་འཆར་གཞི་ཡོད་ནི་དེ་གིས་ཨིན་མས། Slowly, we are planning to འབྲེལ་གཏུགས་ཤེས་ཡོན་དང་དམིགས་བསལ་ཤེས་ཡོན་ཚུ་འབྲེལ་གྱི་སྦེ་སློབ་གྲྭ་ག་ར་གི་ནང་ལུ་བཙུགས་ཏེ་སྦེ་དབང་པོ་ལུ་ཐོ་ཕོག་མི་ཚུ་ལུ་མཐུན་རྐྱེན་ཚུ་འཇོན་ཐང་ཅན་ཅིག་སྦེ་བྱིན་ཞིནམ་ལས་ཐོ་ཕོག་མི་ཨ་ལུ་ག་ར་སློབ་གྲྭ་ནང་ལུ་བཙུགས་ཚུགསཔ་སྦེ་འབད་ནི་ཨིན། དེ་འབདཝ་ལས་ཤེས་ཡོན་འདི་ཚུ་སློབ་གྲྭ་ཚུ་ནང་ལས་ཕར་ཡང་བཙུགས་ཏེ་སྦེ་སློབ་དཔོན་ཚུ་གིས་ཁོང་ཆ་ཁྱབ་ལུ་དགོ་པའི་གདོང་ལེན་གྱི་དོན་ལུ་གྲ་སྒྲིག་ཚུ་འབད་ཚུགསཔ་སྦེ་བཟོ་ནི་གི་འཆར་གཞི་ཡོད། ད་རེས་རྒྱལ་ཁབ་ནང་ལུ་འབྲེལ་གཏུགས་དང་དམིགས་བསལ་ཤེས་ཡོན་21དང་སྤེལ་ཁང་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྒྱལ་ཡོངས་ཀྱི་གནས་ཚད་ཁར་སློབ་རིམ་གསུམ་པའི་གི་སློབ་ཕྲུག་ཚུ་བརྟག་ཞིབ་འབད་ནི་འགོ་བཙུགས་ཏེ་འབད་འདུག། བརྟག་ཞིབ་ལས་རིམ་དེ་ཡང་རྒྱལ་ཡོངས་ཤེས་རིག་དབྱེ་ཞིབ་ལས་འགུལ་གྱི་ལས་རིམ་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་རིམ་དེ་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་ཨིན་མས། ཏེ་བརྟག་ཞིབ་དེ་ནང་ལུ་གདམ་ཁ་རྐྱབ་སྟེ་ཡོད་མི་སློབ་གྲྭ་184གི་ནང་ལས་སློབ་ཕྲུག་4600ལྷགཔ་ཅིག་གིས་བཅའ་མར་གཏོགས་དོ་ཡོདཔ་ད་ལས་འགུལ་དེ་གིས་རྒྱལ་ཁབ་ནང་གི་ཤེས་རིག་གི་ལམ་ལུགས་དབྱེ་ཞིབ་འབད་ནི་གི་དོན་ལུ་ཨིན་མས། བརྟག་ཞིབ་ཀྱི་ལས་རིམ་སྐབས་ལུ་སློབ་ཕྲུག་ཚུ་གིས་རྫོང་ཁ་དང་ཨིང་སྐད་ལྷག་ནི་དང་རྩིས་ཀྱི་ནང་ལུ་ག་དེ་སྦེ་འབད་ཚུགས་དོ་ག་བལྟ་ནི་ཨིན་མས། ད་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སློབ་ཕྲུག་ཚུ་གི་བརྩི་མཐོང་ཤེས་ཡོན་དང་རྒྱབ་ཁུངས་གནས་སྟངས་ཀྱི་སྐོར་ལས་ཡང་བརྟག་ཞིབ་འབདཝ་ཨིན་མས། གནས་སྡུད་འདི་གིས་ཨ་ལུ་ཚུ་གི་ཀླད་པའི་གནས་ཚད་ཀྱི་སྐོར་ལས་ཤེས་ཚུགས་ནི་ནང་ཕན་ཐོགས་ནི་ཨིནམ་མ་ཚད་ཨ་ལུའི་བསམ་སྤྱོད་དང་བརྩི་མཐོང་གི་སྐོར་ལས་ཧ་གོ་ནི་ལུ་ཡང་ཕན་ཐོགས་འབྱུང་། ད་རུང་གནས་སྡུད་འདི་གིས་ཨ་ལུ་ཚུ་གི་ལྷབ་སྦྱང་ལུ་ག་ཅི་གིས་ར་ཕན་ཐོགས་འབྱུང་དོ་ག་དང་དེ་ལུ་འབྲེལ་ལས་སྡེ་ཚུ་གིས་འབད་དགོཔ་ག་ཅི་འདུག་ག་ཚུ་གི་སྐོར་ལས་ཧ་གོ་ནི་ནང་ཕན་ཐོགས་ཚུགས། ད་རུང་བརྟག་ཞིབ་ཀྱི་ལས་རིམ་འདི་ནང་ལུ་སློབ་རིམ་གསུམ་པ་ནང་ལུ་ཆོས་སྟོན་མི་སློབ་དཔོན་དང་གདམ་ཁ་རྐྱབ་སྟེ་ཡོད་པའི་དབུ་འཛིན་དེ་ལས་རྫོང་ཁག་ཤེས་རིག་འགོ་དཔོན་དང་ཁྲོམ་སྡེ་ཤེས་རིག་འགོ་དཔོན་ཚུ་ཡང་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཤེས་རིག་དབྱེ་ཞིབ་ལས་རིམ་འདི་སློབ་རིམ་གསུམ་པ་དང་དྲུག་པ་དེ་ལས་དགུ་པ་ནང་ལུ་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འབད་ནི་ཨིན་མས། So in 2024, what happens is we are going to capture a new cohort of སྤྱི་ལོ་2024ལུ་དབྱེ་ཞིབ་འབད་བའི་སྐབས་སློབ་རིམ་གསུམ་པ་ནང་ལུ་སློབ་ཕྲུག་གསརཔ་ཚུ་འོང་ནི་ཨིན་རུང་སློབ་རིམ་དྲུག་པའི་སློབ་ཕྲུག་ཚུ་ད་རེས་སློབ་རིམ་གསུམ་པ་ནང་ཡོད་མི་སློབ་ཕྲུག་ཚུ་འདི་འོང་། དེ་གིས་ཤེས་རིག་ལམ་ལུགས་ཀྱི་གནས་ཚད་ག་དེ་སྦེ་འདུག་ག་ཧ་གོ་ཚུགས། We say the standard of the education. ཏེ་དངུལ་ཀྲམ་ས་ཡ་35གནས་པའི་བརྟག་ཞིབ་ལས་རིམ་འདི་གི་གྲུབ་འབྲས་འདི་སང་ཕོད་སྟོན་ནི་ཨིནམ་ད་ལས་རིམ་འདི་ཡང་Global Partnership for Education ཟེར་མི་མཉམ་འབྲེལ་ལས་སྡེ་འདི་གིས་མ་དངུལ་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་ཤེས་རིག་གི་དབྱེ་ཞིབ་ལས་རིམ་འདི་སྤྱི་ལོ་2004ལས་ཚུར་འགོ་འདྲེན་འཐབ་སྟེ་ཡོད་རུང་འབྲུག་པའི་ཤེས་རིག་གི་ལམ་ལུགས་དང་འབྲེལ་བའི་གནད་དོན་དབྱེ་ཞིབ་འབད་ནི་གི་གཞི་བཀོད་ཅིག་མ་སྡོད་པས། དེ་འབདཝ་ལས་ཤེས་རིག་ལྷན་ཁག་གིས་གཞི་བཀོད་འདི་ན་ཧིང་གསར་བཏོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་ལུ་ཧེ་མའི་གཟའ་སྤེནམ་ལུ་དྲི་བ་ཚུ་གི་གྲས་ལས་གཅིག་འདི་ཁྲོམ་ཁ་ལུ་ཅ་ཆས་ཀྱི་གོང་ཚད་ཚུ་མཐོ་དྲགས་སྦེ་ར་ཡར་སེང་འགྱོ་མི་གི་སྐོར་ལས་ཞུ་སྟེ་ཡོདཔ་ཨིན། ཏེ་མོང་སྒར་དགྲ་མེད་རྩེ་སྔགས་ཚང་གི་འཐུས་མི་ཨོ་རྒྱན་དབང་འདུས་ཀྱིས་འབད་བ་ཅིན་བཟའ་འཐུང་གི་གོང་ཚད་དེ་སྦེ་ཡར་སེང་འགྱོ་མི་དེ་གིས་ངོ་མ་ར་འོང་འབབ་ཆུང་མི་ཚུ་ལུ་ཐོ་ཕོག་སྟེ་ཡོདཔ་སྦེ་ཞུ་ཡི། མོང་སྒར་གྱི་འཐུས་མི་གིས་ཅ་ནམ་གྱི་གོང་ཚད་དེ་སྦེ་ཡར་སེང་འགྱོ་མི་དེ་གི་ཐད་ཁར་ཐབས་ལམ་ཚུ་ག་དེ་སྦེ་ར་སྟོན་ཏེ་ཡོད་ག་གི་སྐོར་ལས་བསྟན་རྒྱས་བློན་པོ་ལུ་དྲི་བ་ཞུ་ཡི། ང་བཅས་ར་ཅ་ལ་གི་གོང་འདི་ཚུ་མར་བེང་ཀོག་ཐའི་ལེནཌ་ལས་མར་ཀལ་ཀ་ཏ་པོརཊ་ནང་ལྷོད་པའི་བར་ན་ཐའི་ལེནཌ་དང་ཀལ་ཀ་ཏ་པོརཊ་ནང་ལྷོད་པའི་གི་བར་ན་ར་ཏེ་ང་བཅས་ར་གི་ཅ་ལ་གི་གོང་ཚད་འདི་ཚུ་ཡིབ་ཅིག་ཏེ་གོང་གནམ་མེད་ས་མེད་ད་ཨ་ཙི་ཅིག་ཡང་མེན་པས་ལགས། ཅིག་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་ཡིབ་ཅིག་55དེ་ཅིག་གིས་ཡར་སེང་ཡར་སོ་ནུག་ལགས། དེ་བཟུམ་སྦེ་ར་མར་ཀལ་ཀ་ཏ་ལས་ནཱ་ང་བཅས་ར་ཕུན་ཚོགས་གླིང་ཚུན་ཅིག་འོང་མི་འདི་ཚུ་ཡང་ཏེ་བརྒྱ་ཆ་ལས་འབད་བ་ཅིན་33དེ་ཅིག་གིས་ཡར་སེང་ཡར་སོ་ནུག་ཟེར་ཞུ་ནི་ལགས། ཏེ་མར་ཐོན་ཁུངས་ཀྱི་ས་གོ་ནང་ལས་ར་ཡར་སེང་འབད་འབདཝ་ད་ཏེ་ང་བཅས་ནཱ་ཡོདཔ་ད་དེ་ལས་ཀོ་བིཌ་ཀྱི་སྒྲིག་གཞི་འདི་ཚུ་བཙུགས་དགོ་པས་ལགས། ད་རུང་བློན་པོ་གིས་ཞུ་མི་ནང་གཞུང་གིས་གོང་ཚད་མར་ཕབ་འབད་ནི་གི་ཐབས་ལམ་ཅིག་སྦེ་བུང་ཚོང་དང་བགོ་བཀྲམ་གྱི་ལམ་ལུགས་ཚུ་ལུ་སེམས་ཤུགས་བྱིན་དོ་ཟེར་ཨིནམ་མ་ཚད་ཅ་ཆས་ནང་འཁོད་ལས་ཐོན་མི་ཚུ་ལུ་ཐོན་ཤུགས་ཡར་སེང་འབད་ནི་ནང་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། དེ་བཟུམ་སྦེ་བསྟན་རྒྱས་ལྷན་ཁག་གི་དྲུང་ཆེན་གྱིས་ཡང་གནད་དོན་འདི་ཚུ་སེལ་ནི་གི་དོན་ལུ་འཕྲལ་ཁམས་ཅིག་ཁར་རྒྱ་གར་གྱི་ཚོང་འབྲེལ་དྲུང་ཆེན་དང་གཅིག་ཁར་ཕྱད་དེ་ཡོདཔ་སྦེ་ཞུ་ཡི། ཏེ་གཟའ་པ་སངས་ཀྱི་ཚེ་ལྡོག་ཕྱོགས་འགོ་ཁྲིདཔ་རྡོ་རྗེ་དབང་འདུས་ཀྱིས་ཅ་ནམ་གྱི་ཁྲལ་བརྒྱ་ཆ་10ལུ་མར་ཕབ་འབད་དེ་ཡོད་རུང་མི་སེར་ཚུ་ལུ་ཕན་ཐོགས་བྱུང་མ་ཚུགས་མི་འདི་ག་ཅི་སྦེ་ཨིན་ན་ཟེར་དངུལ་རྩིས་བློན་པོ་ལུ་དྲི་བ་ཞུ་སྟེ་ཡོདཔ་ཨིན། ལྡོག་ཕྱོགས་འགོ་ཁྲིདཔ་ཀྱིས་འབད་བ་ཅིན་ཁྲོམ་ཁ་ལུ་ཅ་ཆས་ཀྱི་གོང་ཚད་ཀྱི་ཐད་ཁར་འགྱུར་བ་ག་ནི་ཡང་མིན་འདུག་ཟེར་ཞུ་ཡི། འདི་ལུ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་ཞུ་མི་ནང་ནད་ཡམས་ཀོ་བིཌ་19ལས་བརྟེན་ཏེ་ཅ་ཆས་ནང་འདྲེན་འཐབ་ས་ལས་ཟད་འགྲོ་འདི་ཚུ་མར་ཕབ་མ་འགྱོ་ནི་འདི་གིས་གོང་ཚད་ཚུ་ཡང་མར་ཕབ་མ་འགྱོ་བས་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ག་དེ་ཅིག་སྦེ་ཅ་ནམ་གྱི་ཁྲལ་འདི་བརྒྱ་ཆ་10ལུ་མར་ཕབ་མ་འབད་བ་ཅིན་གོང་ཚད་འདི་ཧེང་སྐལ་ར་མཐོ་དྲགས་སྦེ་སྡོད་སྡོདཔ་འོང་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་ཆོས་ཉིད་སྒྲོལ་མ་གིས་སྙན་ཞུ་འབདཝ་ཨིན། གསོ་བའི་ལྷན་ཁག་གིས་འདས་པའི་གི་ཟླཝ་ལྔ་གི་ནང་འཁོད་རྒྱལ་ཁབ་ནང་ལུ་ནད་འབུབ་ཨེཆ་ཨའི་ཝི་ཐོབ་མི་གསརཔ་22ངོས་འཛིན་འབད་དེ་འབད་འདུག། ཁོང་ཆ་ཁྱབ་སྦེ་ཕོ་སྐྱེས་13དང་ཨམ་སྲུ་དགུ་ཡོདཔ་ཨིན་པས། འདི་ཚུ་གི་གྲས་ལས་ཨ་ལུ་གཅིག་མ་གཏོགས་གཞན་མི་ག་ར་ལུ་ནད་འབུབ་འདི་ཉེན་སྲུང་མེད་པའི་ལུས་འབྲེལ་འབད་ནི་འདི་གིས་ཐོབ་སྟེ་ཡོདཔ་ངོས་འཛིན་བྱུང་ནུག། ཏེ་ཨ་ལུ་འདི་ལུ་འབད་བ་ཅིན་ནད་འབུབ་འདི་ཨའི་ལས་བརྒྱུད་དེ་སྦེ་ཐོབ་སྟེ་ཡོདཔ་ཨིན་མས། དེ་བཟུམ་མའི་ནད་འབུབ་ཐོབ་ཡོད་མི་མི་ངོམ་དགུ་འདི་གསོ་བའི་ཞིབ་དཔྱད་ཀྱི་སྐབས་ལུ་ངོས་འཛིན་བྱུང་ཡོདཔ་ད་དྲུག་འདི་འབྲེལ་བ་ཡོད་མི་ཚུ་འཚོལ་ཞིབ་འབད་བའི་གི་སྐབས་ལུ་བདའ་ཟུན་མི་དེ་ལས་གཞན་མི་ཚུ་ཁས་བླངས་ཀྱི་ཐོག་ལས་བསླབ་སྟོན་དང་བརྟག་དཔྱད་ཀྱི་སྐབས་ངོས་འཛིན་བྱུང་མི་ཚུ་ཨིན་མས། དེ་ལས་གཅིག་འདི་ཨ་ལུའི་བརྟག་དཔྱད་དང་གཅེས་སྐྱོང་གི་སྐབས་ལུ་ངོས་འཛིན་འབད་དེ་ཡོདཔ་ཨིན་མས། ད་རེས་ནད་འབུབ་ཐོབ་མི་ཚུ་ག་ར་སྨན་བཅོས་དང་གཅེས་སྐྱོང་འབད་དོ་ཡོདཔ་ཨིན་པས། འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ལེགས་ཤོམ་ཡོད་པའི་རྒྱལ་ཁབ་ཅིག་འབདཝ་ལས་སྔོ་ཤིང་དང་སྔོ་སྨན་དེ་ལས་སེམས་ཅན་གྱི་རིགས་མ་འདྲཝ་ཚུ་འཁྱམ་སའི་གི་རྒྱལ་ཁབ་ཅིག་ཨིན། ཏེ་ནད་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ལེགས་ཤོམ་ཡོད་པའི་གི་བརྡ་མཚོན་སྟོནམ་ཨིན་པས། དེ་འབདཝ་ལས་ས་གོ་འདི་ཚུ་དུས་ནམ་ར་འབད་རུང་ཉམས་སྲུང་འབད་དེ་བཞག་ནི་གི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཛམ་གླིང་རི་དྭགས་མ་དངུལ་གྱིས་ས་གོ་འཛིན་སྐྱོང་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། དེ་ཡང་འབྲུག་གི་ལྷོ་ནུབ་ཀྱི་ས་གནས་ཚུ་ནང་ལས་ཕར་སྐྱེ་ལྡན་གནས་སྟངས་ཀྱི་རིམ་ལུགས་སྒྲིང་སྒྲི་ཡོདཔ་ལས་Living Landscapes ཟེར་མི་འོས་འབབ་དང་བརྩི་མཐོང་ཆེ་བའི་ཉམས་སྲུང་གི་ལས་འགུལ་འདི་ཡང་རྫོང་ཁག་དགུ་གི་ནང་ལུ་འགོ་འདྲེན་འཐབ་ནི་ཨིན་མས། ལས་འགུལ་འདི་གིས་ཆུ་ཁ་དང་དར་དཀར་ན་ཧཱ་དང་སྤ་རོ་བསམ་རྩེ་དང་གསར་སྤང་དེ་བཟུམ་སྦེ་ཐིམ་ཕུག་དང་རྩི་རང་དེ་ལས་གཞལམ་སྒང་རྫོང་ཁག་ཚུ་ནང་གི་སྐྱེ་ལྡན་གནས་སྟངས་ཉམས་སྲུང་འབད་ནི་གི་འོས་འབབ་ཆེ་བའི་ས་གོ་དགུ་ངོས་འཛིན་འབད་ནི་ཨིན་མས། འོས་འབབ་དང་བརྩི་མཐོང་ཆེ་བའི་ཉམས་སྲུང་གི་ས་གོ་ཚུ་ཡང་ནགས་ཚལ་དང་སྤང་དེ་ལས་ཆུའི་རྐ་གི་ས་གོ་དང་གཞན་ས་ཆའི་བཀོད་པ་ཚུ་ཚུད་དོ་ཡོདཔ་ད་ས་གོ་དེ་ཚུ་ཉམས་སྲུང་འབད་ནི་གི་འོས་འབབ་ཆེ་ཏོག་ཏོ་སྦེ་བཟོ་སྟེ་འཛིན་སྐྱོང་འཐབ་ནི་ཨིན་མས། དེ་གིས་སྦེ་རྫོང་ཁག་དེ་ཚུ་གི་ནང་ལས་ཕར་སྐྱེ་ལྡན་གནས་སྟངས་ཀྱི་རིམ་ལུགས་ལེགས་ཤོམ་སྦེ་བཟོ་མི་དེ་གིས་རང་བཞིན་ཐོན་སྐྱེད་ཚུ་སྒྲིང་སྒྲི་སྦེ་བཟོ་ནི་ནང་ལུ་ལྷན་ཐབས་འབྱུང་ནི་ཨིན་མས། The other criteria that was used. ང་བཅས་ཀྱིས་ཉམས་སྲུང་གི་ས་གོ་ཚུ་ཡང་དཔེར་ན་གྲོང་གསེབ་གོང་འཕེལ་གྱི་ལས་འགུལ་ཚུ་ཡོདཔ་མེདཔ་དང་ཡང་ཅིན་ས་གོ་དེ་ནང་ལུ་སེམས་ཅན་གྱི་རིགས་ཚུ་ག་ཅི་བཟུམ་ར་འཁྱམས་ཏེ་ཡོད་ག་བརྟག་ཞིབ་འབད་དེ་དེ་ཚུ་ཉམས་སྲུང་འབད་དགོཔ་ཡོདཔ་སྦེ་མཐོང་པ་ཅིན་ཉམས་སྲུང་གི་ས་གོ་སྦེ་ངོས་འཛིན་འབད་ཡི། In Zhemgang we have the presence of tiger there. དེ་མ་ཚད་ལས་འགུལ་དེ་གིས་ས་གོ་དེ་ཚུ་ནང་ཚུད་པའི་མི་སྡེའི་ནང་ལུ་འཚོ་བའི་གནས་སྟངས་དང་འོང་འབབ་ཡར་དྲག་གཏང་ནི་ལུ་གཙོ་རིམ་བཟོ་ནི་ཨིན་མས། དེ་ཡང་ལས་འགུལ་དེ་གིས་ས་གོ་དེ་ཚུ་ནང་ཚུད་མི་མི་སྡེ་ཚུ་ལུ་གཙོ་རིམ་གྱི་ལས་རིམ་ལེ་ཤ་ཡོད་པའི་གྲས་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གནད་དོན་དང་འཐུང་ཆུའི་དཀའ་ངལ་སེལ་ནི་ལུ་གཙོ་རིམ་བཟོ་ནི་ཨིན་མས། It's not only taking care of ecological and environmental values, but more ལས་འགུལ་འདི་གིས་རང་བཞིན་གནས་སྟངས་དང་སྐྱེ་ལྡན་གནས་སྟངས་ཉམས་སྲུང་འབད་ནི་གིས་མ་དོ་བར་མི་སྡེ་དང་ལམ་སྲོལ་གྱི་བརྩི་མཐོང་ཚུ་བདག་འཛིན་དང་རྒྱུན་སྐྱོང་འཐབ་ནི་ཨིན། ལས་འགུལ་འདི་ཚུ་ཡང་ཉམས་སྲུང་གི་ས་གོ་ནང་ལུ་མེན་པར་ས་གོ་འདི་གི་ཕྱི་ཁ་ལུ་ཡོད་པའི་ཉམས་འགྱོ་ནི་གུ་ཐུག་སྟེ་ཡོད་པའི་སེམས་ཅན་ཚུ་འཁྱམ་སའི་ས་གོ་ཚུ་ནང་ལས་ཕར་འགོ་འདྲེན་འཐབ་འོང་། So they require some sort of interventions in terms of either maintaining their values. What we are trying to do through this HGB ང་བཅས་ཀྱི་ལས་འགུལ་འདི་ཡང་གྲོང་གསེབ་ཀྱི་ས་གནས་ནང་ལས་ཕར་གོང་འཕེལ་དང་ཉམས་སྲུང་གི་ལས་སྣ་ཚུ་འདྲན་འདྲ་སྦེ་བཟོ་ནི་ལུ་དམིགས་གཏད་བསྐྱེད་དོ། དེ་ཡང་ཉམས་སྲུང་གི་ལཱ་དང་གཅིག་ཁར་ས་གནས་ནང་གི་མི་སྡེ་ཚུ་ལུ་ཡང་འདྲན་འདྲ་སྦེ་བརྩི་མཐོང་བསྐྱེད་དེ་རྒྱབ་སྐྱོར་འབད་ནི་འདི་ཨིན། Rural areas ལགས། ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་ལས་ཕར་ལས་འགུལ་འདི་ཡང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཏཱ་ར་ཡ་ན་གཞི་ཚོགས་དེ་ལས་རྒྱལ་ཡོངས་ས་ཆ་ལྷན་ཚོགས་དྲུང་ཆེན་ཡིག་ཚང་ཚུ་བརྩིས་ཏེ་འབྲེལ་ཡོད་ལས་སྡེ་ཚུ་གིས་འགོ་འདྲེན་འཐབ་ནི་ཨིན་མས། ལས་འགུལ་འདི་ལས་བརྟེན་ཏེ་སྤྱི་ལོ་2028ཀྱི་ནང་འཁོད་འཛིན་སྐྱོང་གི་རིམ་ལུགས་ནང་འོས་འབབ་དང་བརྩི་མཐོང་ཆེ་བའི་ཉམས་སྲུང་གི་ས་གོ་དགུ་ངོས་འཛིན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ལགས་སོ། ད་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། དུས་ཚོད་ད་ལྟོ་བཟུམ་ཅིག་ཁར་ཤུལ་མའི་བདུན་ཕྲག་གི་ལས་རིམ་ནང་ལུ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་འོང་ཟེར་ཞུ་ནི། བཀའ་དྲིན་ཆེ།